ད་སྡེ་སྲིད་ཕུན་ཚོགས་རྣམ་རྒྱལ་ཁོ་ར་ཏེ་ད་1611ལུ་འཁྲུངསམ་མས་པ་སྨོ་ཤིག་ལགས། ཏེ་1611ལུ་འཁྲུངས། ཏེ་1621ཚུན་ཚོད་ཏེ་ཁོ་ཨིན་མས་ལགས། མེན་11ལུ་འཁྲུངས་འཁྲུངསམ་མེན་མེན་མེན། ཁོ་གིས་རྒྱལཔོ་འབདཝ་མས། སྡེ་གཙང་གི་རྒྱལཔོ་སྡེ་སྲིད། སྡེ་སྲིད་ཀྱི་ཁྲི་འདི་ག་དེ་ག་ནེམ་ཅིག་ལས་ཁོ་གིས་ལེན་ནུག་ཟེར་བ་ཅིན་1611ལས་འགོ་བཙུགས་ཏེ་ཏེ་1621ཟེརཝ་ད་ཡུདཔ་ཅིག་ལོ་10དེ་ཅིག་གི་རྩིས་མས་པ་ཏེ་སྨོ་ཤིག། ད་ཨ་ནི་དེ་ཅིག་གི་རྩིས་ཏེ་ཁོ་གིས་ཏེ་ཁྲི་ལུ་བསྣུན། ད་ཨ་ནཱ་ལས་སྦེ་ཏེ་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་ཏེ་1619ལས་ཏེ་1642ཚུན་ཚོད་ཏེ་ད་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་འབདཝ་ཨིན་པས་ལགས། ད་ཨ་ནི་སྦེ་གི་སྦེ་རྒྱལཔོ་འབད་བའི་གི་སྐབས་འདི་ལུ་ཏེ་གནམ་མེད་ས་མེད་ཀྱི་མངའ་ཐང་རྒྱ་ཆེན་པོ་སྦེ་བསྐྱེད། ཏེ་ཨ་ནི་སྦེ་ཏེ་ད་ང་བཅས་ར་རྩ་བའི་བླ་མ་འདི་ཚུ་ཡོད་རུང་ཀརྨ་པ་ཏེ་སྐུ་ཕྲེང་རིམ་བྱོན་འདི་ཚུ་ལུ་ཏེ་དབུ་བླ་སྦེ་བསྟེན། ཏེ་ཀརྨ་པ་གིས་ཏེ་ཅི་གསུང་བཀའ་བཞིན་སྒྲུབ། ཏེ་ཨ་ནི་སྦེ་ཏེ་བོད་ལུ་ཨ་ནི་སྦེ་ཏེ་སྡོད་པའི་གི་སྐབས་ལུ་ཏེ་ད་ང་བཅས་ར་ཏེ་ད་ལྷག་པར་དུ་ཏེ་ཆོས་ལུགས་གཞན་ལུ་ཡང་ཨ་ཙི་ཙི་ཁོང་གིས་ཧེ་མ་ས་སྐྱ་པའི་སྐབས་ལུ་བཟུམ་སྦེ་མེན་པར་ཞིནམ་ད་དེ་ལས་ཏེ་ཆོས་ལུགས་ཀྱི་ཕྱོགས་རིས་ལུ་བརྟེན་ཏེ་གིས་ཏེ་གནམ་མེད་ས་མེད་ཀྱི་སྟབས་མ་བདེཝ་བྱུང་མི་གི་ལོ་རྒྱུས་འདུག་པ་ལགས། ད་ཀརྨ་ཀམ་ཚང་གི་ཕྱོགས་འདི་ཚུ་ལུ་འབད་བ་ཅིན་གནམ་མེད་ས་མེད་ཀྱི་ཞབས་ཏོག་ཨ་ནི་བཟུམ་སྦེ། ད་དེ་ལས་ང་བཅས་ར་ཐ་ན་གཞན་འདི་ལུ་འབྲུག་པ་བཀའ་བརྒྱུད་ཀྱི་ཁ་ཐུག་ལས་ད་ཨ་ནི་གི་སྐབས་འདི་ལུ་ཁོང་གིས་ཏེ་ད་ཀུན་མཁྱེན་པདྨ་དཀར་པོ་ཞལ་བཞུགས་པའི་གི་སྐབས་ལུ་ཏེ་ཙ་རི་གི་སྒྲུབ་སྡེ་ལ་སོགས་པ་དེ་ལས་ཏེ་ང་བཅས་ར་ཏེ་ད་དེ་ཚུ་ལུ་གནོད་པ་བཀལ་མེ་བཏང་བའི་ལོ་རྒྱུས་ལེ་ཤ་ཡོད་ལགས། ད་དེ་ཚུ་ལོ་རྒྱུས་སླབ་མ་དགོ་པས། ད་ཨ་ནི་སྦེ་འབད་འབད་ནི་འདི་གིས་ད་ཨ་ནི་ལས་ཚུར་ཏེ་ད་ཡུདཔ་ཅིག་ཧ་ལམ་ཅིག་ཏེ་ད་དུས་རབས་འབད་བ་ཅིན་ཏེ་དུས་རབས་13པ་ནང་ལས་འགོ་བཙུགས་ནུག་སྨོ་ལགས། 13 14 15 16ཟེར། ད་ཨ་ནི་ལོ་400དེ་ཅིག་གི་ནང་འཁོད་ནང་ལུ་ཏེ་ཡར་ལས་མར་རིམ་པ་བཞིན་དུ་ཏེ་དང་པ་ར་ཏེ་ས་སྐྱ་པ་དེ་ལས་འབྲི་གུང་པ་དེ་ལས་ང་བཅས་ར་ཏེ་ཨ་ནི་འདི་ཚུ་ཏེ་ད་རིམ་པ་བཞིན་དུ་ཏེ་ད་ཆོས་ལུགས་ལེ་ཤ་ཡོད་པའི་ཁར་ལུ་ད་ཡར་ལས་མར་ང་བཅས་ར་སྡེ་སྲིད་ཀྱི་དབང་དུ་བཏང་བ་ཅིན་ཏེ་དང་པ་ར་ཏེ་རུང་བོད་ཀྱི་རྒྱལ་པོ་ཏེ་ད་མངའ་བདག་མེས་དབོན་རྣམ་གསུམ་གྱི་ཏེ་བསྟན་པ་འདི་ཏེ་བསྣུབས་ཏེ་གི་སྦེ་ཏེ་ཡུདཔ་ཅིག་ལོ་300དེ་ཅིག་གི་རྒྱབ་ཁ་ལས་ཏེ་དང་པ་ར་ཏེ་ས་སྐྱ་པ་གིས་ཏེ་རུང་ཧ་ལམ་ཏེ་ལོ་96དེ་ཅིག་ཏེ་ས་སྐྱ་པ་གིས་ཏེ་བོད་ལུ་དབང་། ད་ཨ་ནི་གི་སྐབས་ལུ་རུང་ཆོས་ལུགས་ཀྱི་སྟབས་མ་བདེཝ་གནམ་མེད་ས་མེད་ག་ནི་ཡང་མེད་པར་ཆོས་ལུགས་རང་དབང་སྦེ་འབད་ཆོག་པའི་གི་ཏེ་ལོ་རྒྱུས་ཨིན་པས་ལགས། ད་ཨ་ནཱ་ལས་ཚུར་སྦེ་ཏེ་ང་བཅས་ར་ཕག་གྲུ་གིས་སྦེ་ཏེ་དེ་ལས་བོད་ཀྱི་རྒྱལ་ས་འདི་དབང་། དེ་ལས་ཚུར་སྦེ་རིན་སྤུངས་པ་གིས་དབང་། དེ་ལས་ཚུར་སྦེ་ཏེ་གཙང་པ་མི་རབས་ཀྱིས་དབང་སྟེ་གི་སྦེ་ཏེ་ཨ་ནི་སྦེ་ཏེ་འོངམ་ཨིན་པས་ཟེར་ཞུ་ནི། ད་དེ་ལས་ཏེ་ང་བཅས་ར་བོད་ལུ་ཏེ་ད་སྤྱིར་བཏང་གི་ཆོས་ལུགས་འབྲུག་པ་བཀའ་བརྒྱུད་འདི་གནམ་མེད་ས་མེད་ཀྱི་རྒྱ་ཆེ་དྲགས་ཨིན་མས། ཧེ་མ་ལས་ར་ཏེ་ད་ཡར་གཙང་པ་རྒྱ་རས་ཀྱི་རྣམ་ཐར་གྱི་སྐབས་ལས་ར་གསུངས་དོ་བཟུམ་སྦེ་ཨིན་མས། ཏེ་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་ཏེ་གནམ་མེད་ས་མེད་ཀྱི་རྒྱ་ཆེ་བའི་ལོ་རྒྱུས་མས་པ། ད་ཨ་ནི་སྦེ་འབད་ནི་འདི་གིས་ཏེ་འབྲུག་པ་བཀའ་བརྒྱུད་པའི་གི་ཏེ་ཆོས་ལུགས་ཀྱི་ནང་གསེས་ལུ་ཡང་ང་བཅས་ར་སྟོད་འབྲུག་སྨད་འབྲུག་བར་འབྲུག་ཏེ་ད་གདན་ས་བརྒྱུད་པ་ཟེར་ད་ཨ་ནི་སྦེ་ཏེ་ཡོད་པའི་གི་ནང་ལས་ཏེ་གཙོ་བོ་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཏེ་གདུང་ལས་མར་སྦེ་ཏེ་ཡོངས་སུ་གྲགས་པའི་གི་ད་བཀའ་བརྒྱུད་ཀྱི་འབྲུག་པ་བཀའ་བརྒྱུད་ཀྱི་མ་བཟུམ་འདི་ཏེ་གདན་ས་བརྒྱུད་པ་སྦེ་ཏེ་གདན་རབས་གསེར་གྱི་ཕྲེང་བ་གདན་རབས་ནོར་བུའི་གི་ཕྲེང་བ་ཟེར་ད་ཨ་ནི་སྦེ་ཏེ་ད་བཞུགས་བཞུགསཔ་ཨིན་པས་ལགས། ཏེ་ང་བཅས་ར་ཏེ་ད་མི་ཕམ་ཆོས་ཀྱི་རྒྱལ་པོ་ཡབ་སྲས་ཚུན་ཚོད་ཀྱི་ནང་འཁོད་ལུ་ཏེ་ག་ཅི་ར་འབད་རུང་ཏེ་གཙོ་བོ་ཐུག་ས་འདི་ཏེ་ཕར་གདན་ས་བརྒྱུད་པ་ལུ་ག་ཅི་གི་ཐད་ལས་འབད་ས་ཅི་རུང་ང་བཅས་ར་འབྲུག་པ་བཀའ་བརྒྱུད་ནང་ལུ་ཏེ་སྟབས་བདེཝ་མ་བདེཝ་ག་ཅི་ཐོན་རུང་ཏེ་ཡར་གདན་ས་བརྒྱུད་པ་འདི་ཚུ་གི་ཞབས་ས་ལུ་བཅར། ཏེ་ཡར་ལས་དཀའ་ངལ་འདི་ཚུ་སེལ་འབད་ནི་འདི་གིས་ཏེ་ང་བཅས་ར་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཟེར་ཡོད་མི་འདི་ད་ཧ་ལམ་ཏེ་ད་ཡར་ར་ལུང་གི་སྐབས་ལས་ར་ཏེ་སྲིད་ཀྱི་ཕྱག་ལཱ་ཡང་ཧ་ལམ་ཅིག་ཏེ་ཁོ་རའི་གི་སྡེ་གིས་བཅད་པའི་གི་ཁོ་རའི་གི་འོག་ལུ་གི་སྦྱིན་བདག་མི་སེར་ཨ་ནི་འདི་ཚུ་གི་ཏེ་ད་སྟབས་བདེཝ་མ་བདེཝ་དཀའ་ངལ་སེལ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ཀྱི་ཆོས་ལུགས་ཀྱི་ཁ་ཐུག་ལས་འབད་དེ་འབད་ས་ཅི་རུང་འབྲུག་པ་བཀའ་བརྒྱུད་ནང་ལུ་སྟོད་འབྲུག་སྨད་འབྲུག་བར་འབྲུག་དེ་ལས་གྱེས་པ་ལེ་ཤ་ཏེ་ཡོད་དེ་འབད་ས་ཅི་རུང་སྟབས་བདེཝ་མ་བདེཝ་ཏེ་ཐོན་ཏེ་འབད་ས་ཅི་རུང་ཏེ་ཡར་གཙོ་བོ་གདན་ས་ར་ལུང་ལུ་བཞུགས་པའི་གདན་ས་བརྒྱུད་པ་འདི་ཚུ་གི་ཏེ་ཞབས་ས་ལུ་བཅར། ཡར་ལུ་གཏུགས་ཏེ་གི་སྦེ་ཏེ་ཨ་ནི་སྦེ་ཏེ་ད་ཡབ་མེས་མི་ཕམ་ཆོས་ཀྱི་རྒྱལ་པོ་གི་སྐབས་ཚུན་ཚོད་ར་དེ་སྦེ་འདུག་ལགས། ཏེ་ཨིན་དེ་འབད་ས་ཅི་རུང་དེ་ལས་ཏེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་བྱོན། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཏེ་ཡར་ར་ལུང་གི་ཏེ་གདན་འཛིན་ལུ་ཁྲི་མངའ་མ་གསོལ། དེ་བཟུམ་སྦེ་ད་ར་ལུང་གི་འདི་ང་བཅས་ར་ཡར་ལས་མར་གདན་འཛིན་འདི་གཙང་པ་རྒྱ་རས་ཁོ་རའི་གི་བརྒྱུད་པ་ལས་མར་སྦེ་འོང་དགོ་པས་སྨོ། ཨ་ནི་འབད་ནི་འདི་གིས་ཏེ་གོང་མ་ཆོས་ཀྱི་གྲགས་པ་ཡང་ཏེ་རུང་མར་བྱ་ཡུལ་རྒྱལ་པོའི་གི་སྲས་ཨིན་པས། དེ་འབད་ནི་འདི་གིས་ཏེ་ཡར་ར་ལུང་གི་གདན་འཛིན་ལུ་མངའ་མ་གསོལ། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་རུང་འཁྲུངས་ཡུལ་ཕར་ཤར་ཀོང་པོ་ལས་ཨིན་མས། བོད་ཀོང་པོ་ལས། དེ་འབད་ནི་འདི་གིས་ད་གདུང་གི་སྒོ་ལས་འབད་བ་ཅིན་ཁོ་ཏེ་རུང་སྔགས་རྙིང་མ་གི་ཏེ་ད་རིགས་ལས་མར་བྱུང་བྱུངམ་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ར་ལུང་གི་གདན་འཛིན་ལུ་མངའ་མ་གསོལ། དེ་འབདཝ་ད་གོང་མ་ཆོས་ཀྱི་གྲགས་པའི་གི་སྐབས་ལུ་མང་ཆེ་བ་ཏེ་རུང་རྒྱལ་པོ་གིས་ཏེ་ད་རྒྱལ་སྲིད་ཀྱི་ཕྱག་ལཱ་ཡང་གནང་དགོ་པས། འབདཝ་ད་ལུ་ ཏེ་ད་བྱ་ཡུལ་བཀྲ་ཤིས་མཐོང་སྨོན་ལ་སོགས་པའི་གི་གདན་ས་ཅིག་བཏབ། ཏེ་གནམ་མེད་ས་མེད་ཀྱི་ད་དགུང་ལོ་46གིས་མ་བཞུགས་པའི་ཁར་ལུ་ཏེ་ད་དེ་ཙམ་ཅིག་གི་ཏེ་ཆོས་ཀྱི་ཐད་ལུ་སློབ་མ་དང་དེ་ཚུ་ཡང་གནམ་མེད་ས་མེད་ཐོན་མ་ཚུགས་པས། རྒྱལ་སྲིད་ཀྱི་ཕྱག་ལཱ་ལས་བརྟེན་ཏེ་འོང་ནི་མས་ལགས། ད་ཨ་ནི་ལས་སྦེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་སྐབས་ལས་ད་དེ་ལས་གནམ་མེད་ས་མེད་ཀྱི་མངའ་ཐང་དྭངས་ཤིང་རྒྱས་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཁོ་ར་ཏེ་ར་ལུང་གི་ཏེ་གདན་འཛིན་གྱི་གྲལ་ཁར་མེན་མས་པ་ལགས། ཏེ་ར་ལུང་གི་གདན་འཛིན་གྱི་གྲལ་ཁར་མེན་པ་ལས་བརྟེན་ཏེ་གི་སྦེ་ཏེ་ཁོང་ར་གི་ཏེ་གོང་མ་ཆོས་ཀྱི་གྲགས་པ་གི་ཏེ་ད་གདན་ས་ཏེ་ད་བཀྲ་ཤིས་མཐོང་སྨོན་གྱིས་གཙོས་པའི་གི་ནང་ལས་སྦེ་ཏེ་ཁོ་ར་གི་གཞན་ཡང་ཏེ་གདན་ས་ལེ་ཤ་ཅིག་བཤད་གྲྭ་སྒྲུབ་གྲྭ་སྔགས་གྲྭ་ད་ང་བཅས་ར་གྲྭ་ས་ཏེ་དགོན་སྡེ་ལེ་ཤ་ཅིག་བཏབ་པ་དང་ཀུན་མཁྱེན་རིན་པོ་ཆེ་པདྨ་དཀར་པོའི་སྐབས་ལུ་གནམ་མེད་ས་མེད་ཀྱི་འགྲོ་དོན་རྒྱ་ཆེ་འགྱོཝ་ད་ལུ་ད་ཨ་ནཱ་ལས་ཏེ་ད་ཕར་སོ་སོ་སྦེ་ཏེ་ང་བཅས་ར་གདན་ས་བརྒྱུད་པ་ནང་ལས་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ཁོ་ར་ཏེ་ཕར་སོ་སོ་སྦེ་ཏེ་ཐོན་ཏེ་ཡར་སོང་ནི་འདི་གིས་ད་ཨ་ནཱ་ལུ་ཏེ་ད་བོད་ལུ་འབད་བ་ཅིན་ཏེ་ད་ག་ཅི་ལོ་འབྲུག་པ་བཀའ་བརྒྱུད་པ་ལུ་ཡང་ཏེ་ནང་གསེས་ཀྱི་གདན་ས་བརྒྱུད་པ་དང་ཏེ་བཀའ་བརྒྱུད་ཏེ་ད་གཞུང་པ་ཟེར་ཏེ་ད་ཨ་ནི་སྦེ་གཉིས་སྦེ་ཏེ་འགྱོ་ཡི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་སྦེ་འབད་ཞིནམ་ལས་ཏེ་ཀུན་མཁྱེན་རིན་པོ་ཆེ་གི་ཏེ་སྐུ་ཕྲེང་གི་སྐབས་ལས་འབད་དགོ་ལས་ཏེ་སྐུ་ཕྲེང་གཉིས་སྦེ་བྱོན། གཅིག་དཔག་བསམ་དབང་པོ་སྦེ། ཏེ་དཔག་བསམ་དབང་པོ་འདི་རོགས་རྒྱབ་སྐྱོར་འཕྱོངས་རྒྱས་སྡེ་པ་དང་དེ་ལས་ཏེ་ག་ཅི་ལོ་འཕྱོངས་རྒྱས་སྡེ་པའི་གི་སྲས་ཨིན་པས། དེ་བཟུམ་སྦེ་རྒྱབ་སྐྱོར་འཕྱོངས་རྒྱས་སྡེ་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་གཙང་གི་སྡེ་སྲིད་ཀྱི་རྒྱབ་སྐྱོར་འབད་སྒང་ལས་ཀུན་མཁྱེན་རིན་པོ་ཆེ་གི་གདན་ས་ཆ་མཉམ་ར་རོགས་ཏེ་དཔག་བསམ་དབང་པོ་ལུ་རྩིས་སྤྲོད། ཏེ་ཐ་ན་གཞན་འདི་ལུ་ཡང་ར་ལུང་གི་ཏེ་ནང་རྟེན་རྩ་ཆེ་ཤོས་ཏེ་རང་བྱུང་ཁརྶ་པཱ་ཎི་ལས་འགོ་བཙུགས་ཏེ་ཏེ་གཙང་སྡེ་སྲིད་ཀྱི་ཕར་ལུ་དགོ་ཟེར་སླབ་མི་འདི་ཏེ་དཔག་བསམ་དབང་པོ་ལུ་རྩིས་སྤྲོད་ནི་གི་འཆར་གཞི་མེད་པ་ཏེ། ད་ཨ་ནི་འབདཝ་ད་དེ་ཡང་ཏེ་དེའི་སྐབས་ལུ་རོགས་ཏེ་མི་ཕམ་ཆོས་ཀྱི་རྒྱལ་པོ་འདུག། དེ་བཟུམ་སྦེ་ཏེ་ཡབ་བསྟན་པའི་ཉི་མ་ད་ཨ་ནི་ཁོང་ར་ག་ཡི་ར་སྒྲིང་སྒྲི་སྦེ་བཞུགས་ནི་འདི་གིས་དེ་ལས་ཏེ་དེ་ཚུ་ཕར་ཕུལ་མ་བཏུབ་སྨོ་ཤིག་ལགས། ཏེ་ད་ཨིན་རུང་ཡང་ད་ཀུན་རོགས་ལྷ་རྩེ་པ་ངག་དབང་བཟང་པོ་གིས་འབད་ཞིནམ་ལས་ཏེ་ད་ལྷ་རྩེ་པ་ངག་དབང་བཟང་པོ་ཟེར་མི་འདི་ཀུན་མཁྱེན་རིན་པོ་ཆེ་གི་ཏེ་སྐུ་ཚེ་གཅིག་ཕྱག་ཞུ་སྡོད་མི་གི་ཏེ་སློབ་མ་ཟེར་རུང་ཉེ་གནས་ཟེར་རུང་ཕྱག་མཛོད་ཟེར་རུང་ཡོད་ནོ་མེན་ན་ཨིན་མས་པ། དེ་འབད་སྒང་ལས་ཏེ་ད་འཕྱོངས་རྒྱས་སྡེ་པ་དང་ཏེ་ད་ལྷ་རྩེ་པ་ངག་དབང་བཟང་པོ་འདི་ཧ་ལམ་སྐུ་ཉེ་ཅིག་ཕོག་པས་ཟེར་མས་པ་ལགས། ད་ཨ་ནི་སྦེ་འབད་ང་ཁོང་ར་མི་རིགས་ཀྱི་ཏེ་ཞེན་ལས་བརྟེན་ཏེ་སྦེ་འབད་ཞིནམ་ལས་ཏེ་ད་འབྲུག་ཆེན་དཔག་བསམ་དབང་པོ་གི་ཡོངས་འཛིན་ཁོ་ར་གིས་མཛད། ཏེ་དེ་ལས་ཏེ་ཀུན་མཁྱེན་རིན་པོ་ཆེ་གི་གདན་ས་མ་ལག་དང་བཅས་པ་ཆ་མཉམ་ཏེ་ད་ཁོང་གིས་ཏེ་དབང་འདི་གི་བརྗོད་སྒང་ལས་ཏེ་ཕར་ལས་མར་ཏེ་ད་རོགས་དཔག་བསམ་དབང་པོ་གི་ཕྱོགས་ལས་མར་ཏེ་འབྲུག་ཆེན་ཟེར་མི་གི་མིང་འདི་ཁོང་གིས་འབག་ཡར་སོང་། བོད་གཞུང་གི་ཏེ་བོད་གཞུང་ཟེར་རུང་དེ་བ་སྡེ་སྲིད་གཙང་པ་ཨིན་མས། སྡེ་སྲིད་གཙང་པ་གི་འབྲུག་ཆེན་འདི་འབྲུག་ཆེན་པདྨ་དཀར་པོ་གི་ཡང་སྲིད་འདི་དཔག་བསམ་དབང་པོ་ཨིན། ངག་དབང་རྣམ་རྒྱལ་འདི་གདན་ས་བརྒྱུད་པ་གདུང་འཛིན་ཟེར་མ་གཏོགས་ཅིག་གུ་འབྲུག་ཆེན་ཟེར་མི་ཐོབ་ཟེར། ད་རྙོག་དྲ་འདི་ཨ་ནི་སྦེ་ཐོན་ཐོནམ་ཨིན་ལགས། ད་ཨ་ནི་གི་སྐབས་འདི་ནང་ལུ་ཏེ་ད་ཏེ་ད་ཕྱོགས་གཅིག་ལས་འབད་བ་ཅིན་ང་བཅས་གནས་ཚུལ་འདི་ཏེ་ཆ་མཉམ་རང་གི་འདི་རྐྱངམ་གཅིག་བདེན་པས་རོགས་ཀྱི་འདི་རྫུན་པས་འགྱོ་མི་བཏུབ་པས། རང་ལུ་ཡང་ཨ་ཙི་རེ་རྫུན་པ་འོང་། ཏེ་དེ་ཞུ་དགོ་པས། ཏེ་ད་ཀུན་མཁྱེན་རིན་པོ་ཆེ་ལུ་ཡང་སྲིད་རྣམ་པ་གཉིས་སྦེ་བྱོན་དགོ་མི་འདི་ཏེ་ད་ཁ་ཅིག་ལས་འབད་བ་ཅིན་ཏེ་དོན་དག་སྦོམ་ར་ཡོད་ཟེར་མས་པ། ཏེ་ཧེ་མ་ཀུན་མཁྱེན་རིན་པོ་ཆེ་གིས་ཏེ་ཡབ་བསྟན་པའི་ཉི་མ་ལུ་ཏེ་ཞལ་བཞེས་འདི་ཚུ་མཛད། ཏེ་ཁྱོད་ར་ང་མ་འོངས་པ་ན་གདུང་འཛིན་ཏེ་ཁྱོད་རའི་གི་ཏེ་སྲས་ལུ་འཁྲུངས་ནི་ཨིན་ཟེར། ཏེ་ད་དེ་སྦེ་གསུངས་མི་གི་ལོ་རྒྱུས་ལུང་བསྟན་ཅིག་དེ་ར། ད་ཅིག་འདི་འདི་ཚར་གཅིག་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་ཁོ་ར་ཏེ་ཞལ་བཞུགས་པའི་གི་སྐབས་ལུ་ཏེ་ད་སྐུ་གཤགས་མ་རནམ་ཅིག་ཁར་འོང་ནི་མས། དེ་ལས་ཡར་གདན་ས་ར་ལུང་ལུ་ཚར་གཅིག་བྱོན་བྱོནམ་ཨིན་ཟེར་མས་པ། ར་ལུང་ལུ་བྱོནམ་ད་ལུ་ཨ་ནི་བ་མི་ཕམ་ཆོས་ཀྱི་རྒྱལ་པོ་གི་གསང་ཡུམ་ཏེ་མཁའ་འགྲོ་བདེ་ཆེན་རྒྱལ་མོ་ཟེར་མི་འདི་གིས་ཨ་ཙི་ཙི་ཏེ་ཀུན་མཁྱེན་རིན་པོ་ཆེ་ལུ་ཏེ་ཕྱག་ལེགས་ཤོམ་སྦེ་ཞུ་མ་བཏུབ་པས་ཟེར། ཨིན་མས། ཕྱག་ཞབས་ཏོག་ལེགས་ཤོམ་སྦེ་ཞུ་མ་བཏུབ་པར་ཨ་ནཱ་ལས་ཀུན་མཁྱེན་རིན་པོ་ཆེ་ཨ་ཙི་ཙི་ཏེ་ཐུགས་ཕམ་སྟེ་གི་སྦེ། ད་དྲག་ཤོས་སངས་རྒྱས་རྡོ་རྗེ་གིས་ནཱ་ཨ་ནི་སྦེ་བྲིས་ཏེ་འདུག་ལགས། ད་ཁོ་གནམ་མེད་ས་མེད་ཞིབ་འཚོལ་མཛད་ནུག་པ་རོ། ད་ཨ་ནཱ་ལས་ཀུན་མཁྱེན་རིན་པོ་ཆེ་ཐུགས་ཕམ་སྟེ་གི་སྦེ་ཡར་ར་ལུང་ལས་སྦེ་ཏེ་ཕར་དབུས་ཀྱི་ཁ་ཐུག་འཕྱོངས་རྒྱས་ལུ་བྱོན་ཞིནམ་ད་ཨ་ནཱ་ལུ་འཕྱོངས་རྒྱས་སྡེ་པ་བསོད་ནམས་གྲགས་པ་ཟེར་མི་འདི་ལུ་མས་ལགས། འཕྱོངས་རྒྱས་སྡེ་པ་བསོད་ནམས་གྲགས་པ་ཟེར་མི་འདི་གི་ནང་ལུ་བྱོན་ཏེ་གི་སྦེ་ཏེ་འཕྱོངས་རྒྱས་སྡེ་པའི་གི་བཙུན་མོ་ལུ་ད་ང་ཁྱོད་ཀྱི་ཏེ་ད་ཡང་སྲིད་སྦེ་འཁྲུངས་ནི་ཨིན་ཟེར་རྟེན་འབྲེལ་ཅིག་ཏེ་གཟིགས་ནི་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཐམས་ཅད་མཁྱེན་པ་གིས་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ཞོ་དཀར་ཡོལ་གང་འབད་མི་ཅིག་ཏེ་གནང་སྟེ་བཏང་བཏངམ་ཨིན་ཟེར་མས། ཨ་ནི་ཏེ་ཨ་ནི་ཕར་སྡེ་པའི་ག་ཅི་ལོ་འཕྱོངས་རྒྱས་སྡེ་པ་དེ་ལས་ངག་དབང་བསོད་ནམས་གྲགས་པའི་གི་བཙུནམོ་ལུ་བྱིན་ཡི་ཟེར་ཨིན་མས། ད་ཨ་ནི་སྦེ་གནང་སྟེ་བཏངམ་ད་ལུ་དེ་ལས་བཙུནམོ་འདི་གིས་ཨ་ནི་མོ་ར་མ་བཞེས་པར་ཞིནམ་ད་དེ་ལས་མོ་གི་ཕྱག་ཞུ་མི་ཅིག་ལུ་གནང་ད་པས་ཟེར་མས། ཕར་ཚུར་ཀུན་མཁྱེན་གྱི་གསོལ་ལྷ་ཨིན་མས། ཡ་དེ་ཁྱོད་ར་འཐུང་ད་ཟེར་ཨིན་མས། ད་ཨ་ནི་འབདཝ་ད་ལུ་འཕྱོངས་རྒྱས་སྡེ་པའི་གི་བཙུནམོ་འདི་གིས་མོ་ར་མ་བཞེས་པར་མོ་རའི་གི་ཕྱག་ཞུ་མི་ཅིག་ལུ་གནང་ད་ལུ་ཏེ་ལོག་ཤུལ་ཤུལ་ལས་དེ་ལས་ད་ཨ་ནི་འཕྱོངས་རྒྱས་སྡེ་པའི་གི་ཨ་ཙི་ཙི་འཐུས་ཤོར་ཏེ་གི་སྦེ་མོ་རའི་ཡུམ་འདི་དང་གཅིག་ཁར་ཏེ་ད་ཨ་ནི་བཙུནམོ་འདི་གི་ཕྱག་ཞུ་མི་འདི་དང་གཅིག་ཁར་ཏེ་ཨ་ཙི་ཙི་ཏེ་ད་ང་བཅས་ནོར་འཁྲུལ་བྱུང་སྟེ་གི་སྦེ་ཏེ་སྤྱི་ལོ་1593གི་ལོ་ལུ་ ད་ཨ་ནི་ལས་གཡོགམ་འདི་ལས་ཏེ་ད་ང་བཅས་ར་སྡེབ་འདི་གི་ཏེ་འཕྱོངས་རྒྱས་སྡེབ་ངག་དབང་བསོད་ནམས་གྲགས་པའི་གི་དེ་ལས་གྲངས་ཅིག་ཏེ་འཁྲུངསམ་ད་ལུ་ཨ་ནི་ཏེ་དཔག་བསམ་དབང་པོ་ཨིན་ཟེར་ཏེ་ཞུ་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་སྤྱིར་བཏང་གི་ཡར་འབྲུག་ར་ལུང་གི་ཏེ་གདན་ས་དང་ཁ་ལུ་སྡོད་མི་དང་ཏེ་ང་བཅས་ར་འབྲུག་པ་བཀའ་བརྒྱུད་ཏེ་བྱིངས་མང་ཆེ་ཤོས་ཅིག་གིས་ཏེ་ཆ་མཉམ་ར་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ཆེམས་དེ་བཟུམ་སྦེ་མ་འོངས་ཀྱི་ལུང་བསྟན་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་ཨང་ཟེར་མི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཀུན་མཁྱེན་རིན་པོ་ཆེ་གི་ཏེ་ཡང་སྲིད་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཨིན་ཟེར་ཏེ་དེ་སྦེ་ཆ་བཞག་སྟེ་དེ་གིས་བྱོན་ནི་ཨིན་རུང་ཏེ་རོགས་དེ་བ་ཡང་རྒྱབ་ཐག་འདི་ཏེ་དཔག་བསམ་དབང་པོ་གི་ཡབ་འདི་ཏེ་ཕར་འཕྱོངས་རྒྱས་ཀྱི་སྡེབ་མས་སྨོ། བོད་དབུས་ཀྱི་ཁ་ཐུག་གི་རྒྱལཔོ་མས། དེ་གི་ཆ་རོགས་འདི་ཏེ་གཙང་ཏེ་གནམ་ས་གི་བདག་པོ་ཟེར་ཏེ་གོ་བོད་ཆ་མཉམ་ཏེ་ཧ་ལམ་ཁོ་གི་འོག་ཚུད་སུ་ཅིག་སྦེ་ཨིན་མས་པ་སྨོ། བོད་ཀྱི་རྒྱལཔོ་རྒྱལ་ཆེན་འདི་ཁོ་ཨིན་མས་པ། ད་ཨ་ནི་འབདཝ་ད་ཁོ་གི་རྒྱབ་ཐག་འདི་ཁོང་འབད་དགོཔ་ལས་ཏེ་ནཱ་གདན་ས་བརྒྱུད་པ་འདི་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཅིག་ཏེ་ང་བཅས་ར་སྲིད་ཀྱི་ཁ་ཐུག་ལས་འབདཝ་ད་ལུ་རྒྱབ་སྐྱོར་གནམ་མེད་ས་མེད་ག་ནི་ཡང་མེད། རོགས་ཆ་མཉམ་ར་ཏེ་ད་ཁ་དང་ལགཔ་གཅིག་ཁར་འབད་དགོཔ་ལས་ཏེ་ཀི་ལི་འདི་ཏེ་རང་བཞིན་གྱིས་ཏེ་ཟུར་ཁར་ཐོན་དེ་སྦེ་འགྱོ་འགྱོཝ་ཨིན་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་ད་ཅི་ང་གིས་ཞུ་དོ་བཟུམ་སྦེ་དེ་ལས་ད་ལྷ་རྩེ་བ་ངག་དབང་བཟང་པོ་འདི་འཕྱོངས་རྒྱས་སྡེ་པའི་གི་ཏེ་ཕྱོགས་སུ་གཏོགས་པའི་ཁོ་རའི་གི་སྐུ་གཉེན་ཅིག་སྦེ་དེ་ལས་ཏེ་འདི་འཕྱོངས་རྒྱས་སྡེ་པ་གིས་ད་ཏེ་ད་ཧེ་མ་གི་ལུང་བསྟན་མདོར་བསྡུས་ད་ཞོག་ཕོབ་གང་གནང་མི་འདི་མས་པ། ད་ཡར་ཟེར་རུང་མར་ཟེར་རུང་ལུང་བསྟན་ཟེར་རུང་ག་ཅི་ཟེར་རུང་སྨོ་ཤིག་ལགས། ཏེ་དེ་ཏེ་བཙུནམོ་འདི་གིས་མ་བཞེས་པར་ཏེ་མོ་རའི་གི་ཕྱག་ཞུ་མི་འདི་ལུ་གནང་ད་མོ་རའི་ཕྱག་ཞུ་མི་འདི་ད་ཏེ་སྡེབ་བསོད་ནམས་གྲགས་པ་ཁོ་ར་ཏེ་ད་ལཱ་སྟབས་མ་བདེཝ་ཅིག་ཐོན། དེ་ནང་ལས་གྲངས་ཆག་དེ་ལས་དཔག་བསམ་དབང་པོ་འཁྲུངས་ཟེར། ད་ཨ་ནི་སྦེ་མས་སྨོ་ཤིག། ད་དེ་ཚུ་གི་རྒྱུ་མཚན་ཤེས་དགོཔ་ཁག་ཆེ་མས་ང་བཅས་ཀྱིས། ཨིན་མས། མཐའ་གཅིག་ཏུ་རུང་མེན་ཟེར་བ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ད་ཨ་ཙི་ཙི་ཡར་ར་ལུང་ལུ་བྱོན་འབདཝ་ད་ཡར་ཏེ་མི་ཕམ་ཆོས་རྒྱལ་གྱི་ཏེ་ད་གསང་ཡུམ་གྱི་འབད་བཞག་དེ་ལས་བརྟེན་ཏེ་ཨ་ཙི་ཙི་ཐུགས་ཕམ་སྟེ་གིས་སྦེ་ཨའོ་ད་ང་ཏེ་ད་སྐྱེ་བ་དེ་ནང་ལུ་འོངམ་ཤེས་ནི། ཏེ་ག་དེ་སྦེ་ཨིན་རུང་ད་ང་ཕར་འཕྱོངས་རྒྱས་སྡེ་པའི་གི་དེ་སྦེ་འགྱོ་དགོ་ནི་མས་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ད་དེ་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་ཞོ་གནང་། ཞོ་འདི་བཙུནམོ་འདི་གིས་མ་བཞེས་པར་བཙུནམོའི་ཕྱག་ཞུ་མི་འདི་གིས་བཞེས། དེ་ལས་སྡེབ་དང་གཅིག་ཁར་ལུ་ཏེ་ནོར་འཁྲུལ་བྱུང་། དེ་ལས་འཕྱོངས་རྒྱས་སྡེ་པའི་གི་སྲས་དཔག་བསམ་དབང་པོ་འཁྲུངས་ནུག་ཟེར་མི་འདི་ཏེ་ང་བཅས་ཀྱིས་ཧ་གོ་དགོ་པས་སྨོ། མཐའ་གཅིག་ཏུ་མེན་ཟེར་བ་ལུ་ཏེ་ལཱ་ཁག་ཡོད་ལགས། ཏེ་རྒྱུ་མཚན་ཏེ་ལེ་ཤ་ཅིག་ར་ཏེ་ཤེས་དགོཔ་ཁག་ཆེ། དེ་ལུ་དེ་འབདཝ་ད་ལུ་ཏེ་ཐད་རི་བ་རི་རུང་དཔག་བསམ་དབང་པོ་ཨིན་མས། ཏེ་དེ་སྦེ་འབད་བ་ཅིན་ངག་དབང་རྣམ་རྒྱལ་མེན་ཟེར་མི་འདི་འགྱོ་མི་བཏུབ། ཀུན་མཁྱེན་རིན་པོ་ཆེ་གི་རྡོ་རྗེ་གི་ཚིག་ལུང་གིས་བསླུ་བ་མེད་པའི་གི་རྒྱབ་རྟེན་འདི་ངག་དབང་རྣམ་རྒྱལ་ལུ་བཟུམ་ཅིག་དཔག་བསམ་དབང་པོ་ལུ་མེད་ཟེར། དེ་ཤེས་དགོ་ཟེར་ཞུ་ནི། ད་ཨ་ནི་འདི་ཚུ་ང་བཅས་ར་ཆ་མཉམ་ར་གུང་སྒྲིག་སྟེ་གིས་སྦེ། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཏེ་གཉིས་ཆ་ར་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཨིན་ཟེར་འཁྲུལ་བ་མེད་པ་སྦེ་ཁས་ལེན་ཐག་ཆོད་པ་འབད། དེ་འབདཝ་ད་ལུ་རོགས་ཀྱི་ཁ་ཐུག་ལས་ཏེ་ག་དེ་སྦེ་རྩིས་ཏེ་འོང་དེས་ཟེར་བ་ཅིན་ངག་དབང་རྣམ་རྒྱལ་འདི་ཏེ་གཙང་པ་རྒྱ་རས་ཀྱི་གདུང་བརྒྱུད་ཨིན་ཟེར། ར་ལུང་གི་གདན་ས་འཛིན་པ་ཨིན། གདན་འཛིན་ཨིན། ཀུན་མཁྱེན་རིན་པོ་ཆེ་གི་ཡང་སྲིད་ཐག་ཆོད་པའི་ཤུལ་མེན་ཟེར་མི་འདི་གིས་ཏེ་ཨ་ཙི་ཙི་སྟབས་མ་བདེཝ་ཅིག་ཨ་ནཱ་ལུ་ཏེ་ད་ང་བཅས་ར་དེ་སྦེ་ཐོན་ཐོནམ་མེན་ན་ཟེར་མནོཝ་མས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་ད་ངོས་འཛིན་གནང་ནི་གི་སྐོར་ལས་ཀྱི་སྟབས་བདེཝ་མ་བདེཝ་ད་ཨ་ནཱ་མར་ཐོན་ནུག་པ་ལགས། ད་ཨ་ནི་གི་སྐབས་འདི་ལུ་དེ་ལས་ད་འཕྱོངས་རྒྱས་སྡེ་པ་གི་ཏེ་སྡེ་པ་བསོད་ནམས་གྲགས་པ་གིས་ཏེ་བཞུགས་གྲལ་ཅིག་འབད་འབད་ཏེ་ཁོང་ར་ག་ལུ་ཡང་མ་སླབ་པར་གསང་སྟེ་གིས་སྦེ་དང་པ་ར་ཨ་ནི་སྦེ་འབདཝ་མས་པ། ཏེ་ང་བཅས་ར་ཏེ་ད་ཡར་ལས་མར་གཙང་པ་རྒྱ་རས་ཀྱི་ཡང་སྲིད་འདི་ཚུ་ཨིན་ཅི་མིན་ཅི་ཡར་ར་ལུང་གདན་འཛིན་ལུ་ཡར་བསྐྱལ་ཞིནམ་ཏེ་ཡར་གཙོ་བོ་འདི་ཏེ་ད་ར་ལུང་གི་མགོན་ཁང་དང་ཏེ་ལྷག་པར་དུ་ཏེ་ང་བཅས་ར་ག་ཅི་ལོ་རང་བྱུང་ཁརྶ་པཱ་ཎི་གི་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་དགོ་ཟེར་མས་པ་ལགས། ཨ་ནཱ་ལས་ཐུགས་དམ་གྱི་བརྟག་པ་བབས་ཏེ་རྐྱངམ་གཅིག་གིས་སྦེ་རྐྱངམ་གཅིག་མ་གཏོགས་ཅིག་སྤྲུལ་སྐུ་ངོས་འཛིན་འབད་ཐབས་མ་ཆོག་པའི་གི་ལམ་ལུགས་ཅིག་འདུག་པ། ཧེ་མ་ཡར་ག་ཅི་ལོ་རྒྱལ་དབང་རྗེ་གི་ཡང་སྲིད་གོང་མ་ཆོས་ཀྱི་གྲགས་པའི་གི་སྐབས་སུ་ལུ་ཏེ་ར་ལུང་ལས་གདན་ས་གི་བརྟག་པ་འབད། ཡར་ལས་ངག་དབང་ཆོས་རྒྱལ་གྱི་གདན་ས་གི་བརྟག་པ། ཡར་ལས་ཏེ་རང་བྱུང་ཁརྶ་པཱ་ཎི་གི་ཐུགས་དམ་གྱི་བརྟག་པ་འདི་ཚུ་བབས་ཅི་ཟེར། ཨ་ནཱ་ལས་རྐྱངམ་གཅིག་ཏེ་ད་གོང་མ་ཆོས་ཀྱི་གྲགས་པ་རྒྱལ་དབང་རྗེ་གི་ཡང་སྲིད་སྦེ་ངོས་འཛིན་འབད་ཁྲི་མངའ་གསོལ། དེ་བཟུམ་སྦེ་ཀུན་མཁྱེན་པད་དཀར་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཨིན་ན་མེན་ན་བལྟ་ནི་གི་སྐབས་དེ་ལུ་ཏེ་གཙོ་བོ་འདི་ཡར་ར་ལུང་ལུ་དེ་སྒང་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་བཞུགས་ནུག། ཁོ་གི་ཞབས་ས་ལུ་བཅར་ཡར་ཏེ་ད་ངག་དབང་ཆོས་ཀྱི་རྒྱལ་པོ་གིས་ཏེ་ཟླཝ་གཅིག་གི་རིང་ལུ་སྐུ་མཚམས་དམ་པོ་སྦེ་བཅད། དེ་ལས་འབད་ཏེ་ཡར་ར་ལུང་གི་བསྟན་སྲུང་སྤྱི་དང་ལྷག་པར་དུ་རང་བྱུང་ཁརྶ་པཱ་ཎི་གི་ཏེ་སྐུ་མདུན་ལུ་ཐུགས་དམ་གྱི་བརྟག་པ་ཞུ་ཞིནམ་ཨ་ནཱ་ལས་བབས་ད་རྐྱངམ་གཅིག་ད་ཁོ་ཨིན་མས་ཟེར། ཀུན་མཁྱེན་པད་དཀར་དེ་གོང་མ་ཆོས་ཀྱི་གྲགས་པའི་གི་ཡང་སྲིད་ཨིན་མས་ཟེར་ཐག་བཅད་དེ་གིས་སྦེ་དེ་ལས་འབད་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་མར་ཁོ་རའི་གི་འཁྲུངས་ཡུལ་ཀོང་པོ་གི་ཡུལ་ལས་ཡར་གདན་འདྲེན་ཞུ། ཡར་བྱ་ཡུལ་ལུ་སྦེ་བཀྲ་ཤིས་མཐོང་སྨོན་གྱི་གདན་ས་ནང་ལུ་ཏེ་དེ་སྦེ་ཁྲི་མངའ་གསོལ་ཏེ་དེ་སྦེ་ཞུ་ཡི་ལགས། ཏེ་བླ་མ་གི་རིམ་པ་དེ་ཨ་ནི་སྦེ་འོངམ་ད་ལུ་ད་ཨ་ནི་དང་མ་འཁྲིལ་བར་ཡར་སོང་མི་ཟེར་ཅིག་འདི་འདི་ཏེ་ལམ་ལུགས་ལས་འགལ་སྲིད་པ། ད་ལམ་ལུགས་ལྟར་དུ་སྦེ་འགྱོ་བ་ཅིན་ད་ཁོང་གིས་འདི་ད་དེ་བཟུམ་མའི་གི་བརྟག་པ་ག་ནི་ཡང་མ་ཞུ། ཕར་ལུ་ལོ་རྒྱུས་ག་ནི་ཡང་མ་སླབ་པ་ཅིན་འཕྱོངས་རྒྱས་སྡེ་པ་ཁོ་ར་དང་ཏེ་ལྷ་རྩེ་པ་ངག་དབང་བཟང་པོ་ནང་སྲིད་སྐོར་ལུ་སྦེ་ཏེ་བློ་རྐྱབ་འབད་ཞིནམ་ལས་ ཏེ་དང་མ་ར་སྤྲུལ་སྐུ་འདི་ཐག་བཅད་ད་ནུག་ཟེར་ཞུ་ནི།